སྐུ་གཟུགས་བཟང་པོ་ག་ར་ལུ་བྱོན་པ་ལེགས་སོ་གཟིགས་པ་བདེ་ལེགས་ཟེར་ཞུ་དོ། ད་ཁ་ཙ་གི་བར་ན་ལུ་འདས་པ་བཞི་གི་སྐོར་ལས་དཔེ་མཚོན་དང་བཅས་པའི་ཞུ་ཡི། ད་ད་རེས་འདི་དོན་དག་ཞུ་ནི་ཨིན་ཟེར་ཞུ་དོ། ད་འདི་ཡང་ག་དེ་སྨོ་ཟེར་ཞུ་བ་ཅིན་ང་བཅས་དཔེ་ཆ་གི་ནང་ན་ལུ་འབདཝ་ད་འདས་པ་བཞི་འདི་ག་དེ་སྦེ་གསུངས་ཏེ་ཡོདཔ་ཨིན་ན་ཟེར་བ་ཅིན། དང་པ་འདི་ར་དང་པོའི་འདས་པ་འདི་ཨིན། དང་པོའི་འདས་པ་ཟེར་མི་འདི་དཀོན་མཆོག་གསུམ་གྱི་ཡོན་ཏན་མཐོང་ཞིནམ་ལས་རང་གི་སེམས་ལུ་ཡང་དགའ་བ་སྐྱེས་པའི་གི་སེམས་ཅིག་ལུ་ཏེ་དང་པོའི་གི་འདས་པ་ཟེར་དེ་སྦེ་ཨིན་པས་ཟེར་ཞུ་ནི། དེ་ལས་ཡིད་ཆེས་པའི་གི་འདས་པ། ཡིད་ཆེས་པའི་གི་འདས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱིས་སེམས་ཅན་རང་རང་སོ་སོ་གི་ཁམས་དང་མོས་པ་དང་བསྟུན་ཞིནམ་ལས་ད་ལས་རྒྱུ་འབྲས་ཀྱི་རྣམ་གཞག་ཟེར་མི་དང་རྟེན་འབྲེལ་གྱི་རྣམ་གཞག་ཟེར་མི་འདི་ཚུ་མར་གསུངམ་འོངམ་ད་ལུ་ད་ཨ་ནི་འདི་ཚུ་གི་དོན་དག་འདི་ལུ་ཡང་རང་གིས་ཤེས་ཞིནམ་ལས་ཡིད་ཆེས་ཐོབ་པའི་གི་སེམས་ཅིག་ལུ་ཡིད་ཆེས་པའི་གི་འདས་པ་ཟེར་དེ་སྦེ་གསུངས་ཏེ་གི། དེ་ལས་འདོད་པའི་གི་འདས་པ་ཟེར་མི་འདི། འདོད་པའི་གི་འདས་པ་ཟེར་མི་འདི་ཡང་དཔེར་ན་ང་བཅས་བདེན་པ་བཞི་ཟེར་དེ་སྦེ་གསུངས་ཏེ་ཡོད། སྡུག་བསྔལ་བདེན་པ་དང་ཀུན་འབྱུང་བདེན་པ་དེ་སྤང་བྱ་ཡིན་པར་ཤེས། འགོག་པའི་བདེན་པ་དང་ལམ་གྱི་བདེན་པ་དེ་ཐོབ་བྱ་ཡིན་པར་ཤེས་ཞིནམ་ལས་ངེས་པ་རྙེད་ཞིནམ་ལས་དེ་ལས་མཐར་མྱང་འདས་ཀྱི་གོ་འཕང་ཐོབ་པར་འདོད་པའི་གི་སེམས་ཅིག་ལུ་ཏེ་འདོད་པའི་གི་འདས་པ་ཟེར་དེ་སྦེ་གསུངས་ཏེ་ཡོད། དེ་ལས་ཕྱིར་མི་ལྡོག་པའི་གི་འདས་པ་ཟེར་མི་འདི་ཨ་ནི་ཕྱིར་མི་ལྡོག་པ་འདི་གི་འདས་པ་ཟེར་མི་འདི་རང་དང་སེམས་ཅན་ཐམས་ཅད་ཀྱི་དོན་ལུ་ཏེ་ད་ཐར་པ་མྱང་འདས་ཀྱི་གོ་འཕང་ལུ་ཡང་བརྩོན་པའི་གི་སྐབས་ལུ་རང་ལུ་ལུས་ལུ་ན་ཚ་དང་སེམས་ལ་སྡུག་བསྔལ་ལ་སོགས་པ་ག་དེ་སྦེ་བྱུང་སྟེ་གི་འབད་ས་ཅི་རུང་ཏེ་ད་དམ་པའི་གི་ཆོས་སྒྲུབ་ནི་འདི་ལུ་བཀོ་མ་བཞག་པར་འབད་ཞིནམ་ལས་རྩ་འགེངས་ཏེ་གི་སྦེ་སྒྲུབ་སྡོད་པའི་གི་སེམས་ཅིག་ལུ་ཕྱིར་མི་ལྡོག་པའི་གི་འདས་པ་ཟེར་ཏེ་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདས་པ་བཞི་ཟེར་མི་འདི་ཏེ་ད་དོན་ངོ་མ་འདི་ཨ་ནི་སྦེ་ཨིན། ཏེ་ཁ་ཙ་བཟུམ་ཅིག་འབད་བ་ཅིན་ང་བཅས་ཕར་ཧ་ལམ་ཅིག་ལུ་དཔེ་བཞག་སྟེ་གི་སྦེ་ཞུ་ཡི་ཟེར་ཞུ་ནི། ད་ད་རེས་འདི་དོན་ངོ་མ་འདི་ད་ཨ་ནི་སྦེ་ཨིན་ཟེར་ཞུ་ནི། ད་འདས་པ་འདི་ཚུ་རང་གི་རྒྱུད་ལུ་ཡོད་པ་ཅིན་ཕན་ཡོན་ག་དེ་སྦེ་ཡོདཔ་ཨིན་ན། མེདཔ་བཟུམ་ཅིག་འབད་བ་ཅིན་སྐྱོན་ག་དེ་སྦེ་ཡོདཔ་ཨིན་ན་ཟེར་བ་ཅིན་འཕྲོ་མཐུད་ཀྱི་ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ།